དུ་མི་ཆེ་འབྲིང་ཆུང་གསུམ་ག་ར་ལུ། ད་རིས་ང་ཐིམ་ཕུག་ལས་འབད་ནཱ་བསམ་རྩེ་འོང་ནི་དེ་གིས་ཏེ་གནམ་མེད་ས་མེད་འཚེབ་ཚར་ཡི། ཨིན་རུང་འཚེབ་ཨིན་པས་ཟེར་མ་སྡོད་པར་ཐང་ཆད་སྦེ་འུ་སྡུག་པས་ཟེར་མ་སྡོད་པར་འབད་ཞིནམ་ལས་ཏེ་ད་རིས་ནཱ་ལྷོད་སྦེ་མནོ་བསམ་ཅིག་བཏང་སྦེ་བལྟཝ་ད་ད་རིས་ས་ག་ཟླ་བའི་གི་དུས་ཆེན་འགོ་བཙུགས་པའི་གི་ཉིནམ་ཨིན་པས་ལགས། དེ་འབད་ནི་དེ་གིས་ཡང་ན་མཆོད་རྟེན་གྱི་རྩ་བར་འོང་ཞིནམ་ལས་དུ་མི་ཆེ་འབྲིང་ཆུང་གསུམ་ག་ར་ལུ་རེ་བ་ཅིག་ཞུ་དགོ་པས་ཟེར་མནོ་སྟེ་བཅར་དོ་ཟེར་ཞུ་ནི། སྤྱིར་བཏང་ད་རིས་ཀྱི་དུས་ཆེན་ས་ག་ཟླ་བའི་དུས་ཆེན་དེ་རྩི་ཐངས་མ་འདྲཝ་ལེ་ཤ་ཡོད་ལགས། ལ་ལུ་ཅིག་གིས་ཁ་ཙ་ཁ་ཉིནམ་གི་ཟླཝ་གི་འདི་ནང་ལུ་ར་ས་ག་ཟླ་བའི་དུས་ཆེན་དེ་རྩི་ས་ཡི། ང་བཅས་ཉན་ཐོས་ཐེག་པའི་གི་ལུགས་ལུ་ཟེར་ན་ཡང་འདྲ་རྒྱལ་སྤྱི་གི་ལུགས་ལུ་འབད་བ་ཅིན་ས་ག་ཟླ་བའི་དུས་ཆེན་དེ་ཁ་ཙ་ཁ་ཉིནམ་གི་ཟླཝ་ནང་ལུ་བརྩི་སྲུང་ཞུ་ས་ཡི། ཨིན་རུང་ང་བཅས་བོད་བརྒྱུད་ནང་བསྟན་ཊི་བེ་ཊན་བུ་དྷི་ཛིམ་གྱི་ལུགས་སྲོལ་ཟེར་ན་ཡང་འདྲ་ཐེག་པ་ཆེན་པོའི་གི་ལུགས་ལུ་འབད་བ་ཅིན་ཏེ་ས་ག་ཟླ་བའི་དུས་ཆེན་དེ་ད་ལྟ་ཧོར་ཟླ་བཞི་པའི་གི་ཟླཝ་འདི་ལུ་ས་ག་ཟླ་བའི་དུས་ཆེན་དེ་དེ་སྦེ་རྩིཝ་ཨིན་ཟེར་ཞུ་ནི། དེ་འབད་ནི་དེ་གིས་ད་རིས་ཀྱི་ཟླཝ་འདི་ས་ག་ཟླ་བའི་དུས་ཆེན་ཕོགཔ་ཨིན་ཟེར། ད་ས་ག་ཟླ་བའི་གི་དུས་ཆེན་འདི་ལུ་ཡང་རྩི་ཐངས་ད་ལ་ལུ་གིས་དུས་ཆེན་གསུམ་འཛོམས་སྦེ་རྩི་ནི་ཡོད། ལ་ལུ་ཅིག་གིས་དུས་ཆེན་ལྔ་འཛོམས་སྦེ་རྩི་ནི་ཡོད། ད་ང་བཅས་འབྲུག་རྒྱལ་ཁབ་ཀྱི་མི་སེར་འདི་དུས་ཆེན་གསུམ་འཛོམས་རྩི་མི་སྨོ་དུས་ཆེན་ལྔ་འཛོམས་རྩི་མི་སྨོ་ཟེར་བ་ཅིན་ང་བཅས་དུས་ཆེན་ལྔ་འཛོམས་རྩི་མི་གི་གྲལ་ཁར་ཨིན་ཟེར་ཞུ་ནི། ག་ཅི་སྦེ་ཟེར་བ་ཅིན་མེ་ཏོག་གང་ལ་བབས་པའི་ལྷ་སྐལ་ད་ལྟ་བརྒྱུད་པའི་བླ་མ་དུས་གསུམ་གྱི་སངས་རྒྱས་ཀུན་མཁྱེན་པདྨ་དཀར་པོ་མཆོག་གི་ལུགས་ལུ་འབདཝ་ད་ད་རིས་ཀྱི་དུས་ཆེན་ཟླཝ་གི་དུས་ཆེན་འདི་དུས་ཆེན་ལྔ་འཛོམས་སྦེ་རྩི་དགོ་ཟེར་ཞུ་ནི། ད་དུས་ཆེན་ལྔ་འཛོམས་འདི་ག་དེ་སྦེ་ཨིན་ན་གུ་དེ་སྦེ་ཨིན་ན་ད་ང་ནཱ་ཡི་གཞན་ལས་ར་ཡུ་ཊུབ་ཀྱི་ནང་ན་ལུ་ཡང་ཞུ་སྟེ་ཡོད། དེ་བཟུམ་སྦེ་ཏེ་ད་རིས་བཟུམ་ཅིག་འབད་རུང་ང་གིས་ནཱ་ཡི་གཞན་མི་ཞུ་མི་གི་ཡུ་ཊུབ་ཀྱི་ལིངཀ་དེ་ང་ཕེསི་བུཀ་ནང་ལུ་གློག་བརྙན་ཐུང་ཀུ་དེ་ང་ཕེསི་བུཀ་ནང་ལུ་ཞུ་བཞག་སྟེ་ཡོད་ལགས། ད་ཨ་ནི་འབདཝ་ད་ལུ་དུས་ཆེན་ལྔ་འཛོམས་ཀྱི་སྐོར་ལས་མཁྱེན་དགོ་པ་ཅིན་འདི་ནང་ལུ་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་དང་། ཏེ་ད་རིས་ནཱ་བུ་ལུ་ག་ཅི་ཞུ་ནི་ཡོད་ཟེར་བ་ཅིན་སྤྱིར་བཏང་དུས་ཆེན་འདི་བརྩི་སྲུང་ཞུ་ཐངས་མ་འདྲཝ་ལེ་ཤ་ཅིག་ཡོད་ཟེར་ཞུ་ནི། ག་དེ་སྦེ་ཕྱག་དང་མཆོད་པ་དེ་ལས་ཁ་ཐུན་འདོན་ནི་མ་ཎི་བགྲང་ནི་གནས་སྐོར་རྐྱབ་ནི་ག་དེ་སྦེ་ཨིན་རུང་བརྩི་སྲུང་ཞུ་ནི་གི་ར་ཨིན་ཟེར་ཞུ་ནི། ཨིན་རུང་དེའི་ནང་ལས་ཀྱང་གལ་ཆེ་ཤོས་ཀྱི་གལ་ཆེ་ཤོས་དེ་དུས་ཆེན་བརྩི་སྲུང་ཞུ་ཐངས་དེ་ག་དེ་སྨོ་ཟེར་བ་ཅིན་སངས་རྒྱས་ཤཱཀྱ་ཐུབ་པ་ཟེར་མི་དེ་ག་ཨིན་ན་ལེགས་ཤོམ་སྦེ་ངོ་ཤེས། དེ་ལས་སངས་རྒྱས་ཤཱཀྱ་ཐུབ་པའི་གི་སྙིགས་མ་ལྔ་བདོའི་གི་སེམས་ཅན་འདི་ཚུ་ལུ་དགོངས་ཞིནམ་ལས་མཛད་པ་འཕྲིན་ལས་བསམ་གྱིས་མི་ཁྱབ་པ་ཅིག་བསྟན་ཏེ་ཡོད། ད་ནི་བསམ་གྱིས་མི་ཁྱབ་པའི་གི་ནང་ན་ལས་ད་ལྟོ་ཟླཝ་འདི་ཁ་ལུ་དུས་ཆེན་ལྔ་འཛོམས་ཅིག་བསྟན་ཏེ་ཡོད། ཨ་ནི་དུས་ཆེན་ལྔ་འཛོམས་ཀྱི་མཛད་པ་འཕྲིན་ལས་འདི་རེ་རེ་བཞིན་དུ་སྦེ་ངོ་ཤེསཔ་བཟོ། དེ་ལས་སེམས་ཁ་ལུ་ཡང་དུམ་གྲ་རེ་ཨ་ཙི་རེ་དྲན་ཚུགས་པ་ཅིན་ད་ཨ་ནི་འདི་དུས་ཆེན་ལྔ་འཛོམས་ཀྱི་དུས་ཆེན་བརྩི་སྲུང་ཞུ་ཐངས་འདི་དེ་ལས་ས་ག་ཟླ་དུས་ཆེན་བརྩི་སྲུང་ཞུ་ཐངས་འདི་ཁྱད་པར་དུ་འཕགས་པ་མཆོག་ཏུ་གྱུར་པ་བླ་ན་མེད་པ་གོང་ན་མེད་པ་ཅིག་ཨ་ནི་ཨིན་པས་ཟེར་ང་ར་གིས་མནོ་བསམ་དེ་སྦེ་བཏངམ་མས། དེ་འབད་ནི་དེ་གིས་གལ་ཆེ་ཤོས་ཅིག་ནཱ་བུ་གིས་བདག་ཅག་གི་སྟོན་པ་མཉམ་མེད་ཤཱཀྱའི་རྒྱལ་པོ་རྫོགས་པའི་སངས་རྒྱས་བཅོམ་ལྡན་འདས་ག་ཨིན་ན་ཡབ་ག་ཨིན་ན་ཡུམ་ག་ཨིན་ན་ག་ཏེ་ལུ་འཁྲུངས་ནུག་ག་དེ་སྦེ་འཁྲུངས་ནུག་ག་ཅི་གི་དོན་ལུ་ད་ཨ་ནི་བཟུམ་སྦེ་སངས་རྒྱས་བཅོམ་ལྡན་འདས་ཀྱི་རྣམ་ཐར་མདོར་བསྡུས་ཅིག་མཁྱེན་ཚུགས་པ་ཅིན་ད་ཨ་ནི་འདི་དུས་ཆེན་བརྩི་སྲུང་ཞུ་ཐངས་མཆོག་ཏུ་གྱུར་པ་དེ་ཨ་ནི་ཨིན་པས་ཟེར་ཞུ་ནི་ཨིན་ལགས། དེ་ལས་འདིའི་ཞོར་ཁ་ལུ་ག་ཅི་མཛད་དགོཔ་འདུག་ཟེར་བ་ཅིན་རང་བདེ་བ་འདོད་པ་དང་གཞན་བདེ་བ་འདོད་པ། རང་སྡུག་བསྔལ་མི་འདོད་པ་དང་གཞན་སྡུག་བསྔལ་མི་འདོད་པ་ག་ར་གཅིག་མཚུངས་ཨིན་པ་ལུ་བརྟེན་ཏེ་གིས་སྦེ་ཏེ་ད་བདག་གཞན་གཉིས་ཕན་གྱི་ལུས་ངག་ཡིད་གསུམ་གྱི་བྱ་བ་ཅིག་མཛད་ཞིནམ་ལས་དུས་ཆེན་བརྩི་སྲུང་ཞུ་དགོ་པས་ཟེར། ལྷག་པར་དུ་ཡང་དུད་འགྲོ་ཉམ་ཆུང་གི་མཐའ་དོན་ལུ་དམིགས་ཞིནམ་ལས་ཟླཝ་འདི་ཁ་ལུ་ཏེ་ད་དཀར་ཟས་སྦེ་ཞུ་ཚུགས་པ་ཅིན་ལེགས་ཤོམ་འདུག་ཟེར་ཞུ་ནི་ཅིག། ང་རའི་གི་རེ་བ་ནམ་རྒྱུན་དུ་ཞུ་དོ། ས་ག་ཟླ་བའི་དུས་ཆེན་དེ་ནམ་ཞིག་གི་ཚེ་འཛམ་བུ་གླིང་ལུ་ཡང་དཀར་ཟས་ཀྱི་ཟླ་བ་ཅིག་སྦེ་འགྱུར་ཚུགས་པའི་གི་རེ་བ་དང་སྨོན་ལམ་ཡོད། ཨ་ནི་འབདཝ་ད་ལུ་དཀར་ཟས་ཀྱི་ཟླ་བ་འདི་གི་བརྩི་སྲུང་ཞུ་ཐངས་ཟེར་ན་ཡང་འདྲ། དཀར་ཟས་ཀྱི་ཟླ་བ་ཟེར་བའི་གི་མིང་འདི་ང་བཅས་ར་གི་འབྲུག་རྒྱལ་ཁབ་ལས་སྦེ་འགོ་བཙུགས་ཏེ་གི་སྦེ་ཡར་སོང་དོ་བཟུམ་ཅིག་འབད་བ་ཅིན་འོས་ཤིང་འཚམས་པ། མིང་དོན་མཚུངས་པ་ཅིག་དེ་སྦེ་འོང་ནི་ཨིན་པས་ཟེར་མི་ཅིག་ང་ར་གིས་མནོ་བསམ་བཏང་སྟེ་ཡོད་པས། དེ་འབད་ནི་དེ་གིས་ང་གིས་ད་རིས་དུས་ཆེན་དང་སྟབས་བསྟུན་ཏེ་གི་སྦེ་འབྲུག་རྒྱལ་ཁབ་ཀྱི་མི་སེར་ག་ར་ལུ་རེ་བ་ཞུ་ནི་དེ་ས་ག་ཟླ་བའི་དུས་ཆེན་དེ་ནམ་ཞིག་གི་ཚེ་འཛམ་བུ་གླིང་ལུ་སྐར་རྩིས་ཀྱི་ཟླ་བ་ཅིག་ལུ་འགྱུར་ཚུགས་པ་དང་དེ་ཡང་འབྲུག་རྒྱལ་ཁབ་ལས་སྦེ་འགོ་བཙུགས་ཞིནམ་ལས་འོང་མི་ཟེར་མི་གི་མཚན་དང་སྙན་གྲགས་དེ་ས་སྟེང་འཛམ་བུ་གླིང་ལུ་ཁྱབ་ཚུགས་པའི་གི་རེ་བ་ཡོད། ཨ་ནི་དེ་ཡང་འདི་ལུ་ཡང་འབྲུག་རྒྱལ་ཁབ་ཀྱི་མི་སེར་ཆེ་འབྲིང་ཆུང་གསུམ་ག་ར་གིས་ར་དུམ་གྲ་ཅིག་བརྩོན་ཤུགས་དང་རྒྱབ་སྐྱོར་གནང་ཚུགས་པ་ཅིན་ལེགས་ཤོམ་འདུག་ཟེར་ངེ་གི་སེམས་ཀྱི་གཏིང་ལས་ར་མནོ་བསམ་བཏང་ཞིནམ་ལས་ད་རིས་ནཱ་བསམ་རྩེ་གི་ཚལ་པའི་གི་ནང་ན་ལས་འབད་ཞིནམ་ལས་ཏེ་ནཱ་མཆོད་རྟེན་གྱི་རྩ་བ་ལས་འབད་ཞིནམ་ལས་ནཱ་བུ་ལུ་ངེ་གི་སེམས་ཁོང་སྙིང་ཁོང་རུས་པའི་གཏིང་ལས་ནཱ་བུ་ལུ་ད་རིས་དུས་ཆེན་དང་སྟབས་བསྟུན་ཏེ་གི་སྦེ་ཏེ་ཨ་ནེམ་ཅིག་རེ་བ་ཞུ་དོ། ཏེ་ག་ར་གིས་ར་ཐུགས་ཁར་བསྣམས་ཏེ་གི་སྦེ་དེ་སྦེ་མཛད་གནང་ཟེར་ཞུ་དོ་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ།